ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་ཁ་ཙ་ཏེ་ད་གུ་རུ་རིན་པོ་ཆེ་གི་ཏེ་འབུལ་བ་བཞེས་ནི་དང་ཨ་ནི་འདི་ཚུ་གི་སྐོར་ལས་སྦེ་ཏེ་ད་འབུལ་བ་འདི་རྒྱུ་ནོར་ལོངས་སྤྱོད་དང་ནོར་བུ་རིན་པོ་ཆེ་ཨ་ནི་འདི་ཚུ་ག་ནི་ཡང་མི་དགོ་ཟེར། ད་ཀླུ་གི་བུམོ་ཏེ་མཛེས་ཤིང་ཡིད་དུ་འོང་བ་ཅིག་ཏེ་ཨ་ནི་གི་བཞེས་ནི་གི་དེ་ལས་ཏེ་ཐུགས་ཀྱི་དགོངས་བཞེད་འདི་ཚུ་ཏེ་ཡོད་པའི་གི་ལོ་རྒྱུས་འདི་ཚུ་གསུངས་ཡི་སྨོ་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་འབུལ་བ་འདི་ག་ཅི་ཕུལ་ནི་སྨོ་ཟེརཝ་ད་ལུ་ད་ཁོང་ར་ཆ་ཁྱབ་གསུང་གྲོས་གནང་སྦེ་འབད་ཞིནམ་ད་དེ་ལས་ཏེ་ད་ཀླུ་གི་བུམོ་འདི་ཚུ་ཏེ་བུམོ་ལེ་ཤ་ཡོད་པའི་གི་གྲལ་ཁ་ལས་ད་ཏེ་དེ་གི་སྐབས་ལུ་བུམོ་ཏེ་ཡོངས་གྲགས་ཏེ་ཀླུ་ལུ་ཏེ་ཨ་ནི་སྦེ་ཡོད་ཟེར་ཨིན་པས་ལགས། ཀླུ་གི་གཙུག་ན་རིན་ཆེན་གྱི་ཏེ་སྲསམོ་ཨིན་དོ་མས། ད་ཨ་ནི་འདི་ཚུ་ཡང་ད་ཨ་ནི་ནང་ལས་ད་བུམོ་སྦོམ་ཤོས་དེ་ལས་རྒྱུད་ཆུང་དཀར་མོ་ཟེར་མི་ཅིག་ཡོད་ཟེར་ཨིན་པས་ལགས། ཀླུ་གི་བུམོ། ད་མོ་ནི་ཧེ་མ་ལས་ར་དེ་ལས་ཏེ་ཕྱོགས་བྱང་གི་ཁ་ཐུག་ལུ་དེ་ལས་ཏེ་གནོད་སྦྱིན་གྱི་གྲལ་ཁ་ལས་ཏེ་གནོད་སྦྱིན་གྱི་མཐོ་ཤོས་ཨིན་པས་ལགས། ཨ་ཞེ་བཟུམ། ཨ་ནི་གི་དེ་ལས་ཏེ་སྲས་འདི་ལུ་དེ་ལས་བྱིན་ཚར་ཡི་ཟེར། ད་དེ་གི་འོག་ལས་ཏེ་བུམོ་འབྲིང་འདི་ད་འབྲིང་འདི་གི་མིང་འདི་ཏེ་ཁ་ཚར་ཀླུ་མོ་མཚོ་ཟེར་སླབ་ཨིན་ཟེར་མས་ལགས། ཏེ་མོ་ཏེ་རྒྱ་ནག་གི་ཁ་ཐུག་ལུ་ས་བདག་ཨིན་མས་ལགས། དེ་ལས་ཨ་ནི་ས་བདག་ཏེ་ཧ་མི་པ་ཏྲ་ཟེར་ཡོད་ཟེར་མས། ཏེ་ཨ་ནི་ལུ་ཏེ་བྱིན་ནི་སྦེ་ཁ་བཟེད་དེ་གི་སྦེ་ཏེ་མོ་ཡུདཔ་ཅིག་ཧ་ལམ་ཏེ་འགྱོ་ནི་གི་གདོང་ཁ་ཁར་ཡང་ལྷོད་སོ་ཨིན་དོ་ལྷོད་སོ་ཟེར་ཨིན་མས་ལགས། ད་བུམོ་ཆུང་ཤོས་ཆུང་ཤོས་འདི་གི་མིང་འདི་དེ་ལས་ཏེ་གླེན་ཡུ་ཁ་ཐམ་སྔོ་ཐོག་ཟེར་སླབ་ཨིན་ཟེར་མས། ད་མོ་ཏེ་གདམ་ཁ་མི་རྐྱབ་འོང་ཟེར། ད་གུ་རུ་རིན་པོ་ཆེ་གིས་ད་མོ་ཨ་ཙི་ཙི་བུམོ་ཕྲང་ཚ་སི་ཅིག་སྦེ་དེ་ལས་ཏེ་ཆུང་ཤོས་འདི་ཨ་ཙི་ཙི་དེ་ལས་ཏེ་སྤྱོད་པ་ཡང་རྩིང་སུ་ས་སུ་ཅིག་ཨ་ནི་སྦེ་ཡོད་དོ་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་བླ་མ་གི་དྲིན་འདི་བླ་མ་གུ་རུ་རིན་པོ་ཆེ་གི་ཏེ་དྲིན་འདི་ང་བཅས་ཀླུ་ལུ་གནམ་མེད་ས་མེད་ཆེ་ར་ཆེ་ཟེར། ད་ཀླུ་ཡི་སྲསམོ་འདི་ཚུ་ཏེ་ཨ་ནི་ཆ་ཁྱབ་དང་དོ་རུང་དེ་གི་ནང་དོན་ཉིད་ལས་ཀླུ་རྒྱལ་གཙུག་ན་རིན་ཆེན་གྱི་སྲསམོ་སོ་སོ་ཅིག་ཡོད་ཟེར་མས། ད་དེ་ཚུ་ད་ང་བཅས་ཀྱི་འཛམ་བུ་གླིང་ནང་ལུ་མི་ལུ་དེ་ལས་དེ་གི་ནང་དོན་ཉིད་ལས་ཏེ་བོད་ལུ་དེ་ལས་ད་བཏང་ཐབས་ཏེ་རྩ་དང་སྤུ་ལས་ར་མེད། ད་ག་དེ་སྦེ་འབདཝ་དྲག་ག་ཟེར། ད་དེ་ལས་ཏེ་ག་དེ་སྦེ་ཨིན་ཟེར་ཅི་རུང་ད་ཨ་ནི་ད་བུམོ་གསུམ་འདི་གི་གྲལ་ཁ་ལས་ད་ཅི་ཡར་ལས་མིང་བཏོན་མི་གི་བུམོ་གསུམ་འདི་གི་གྲལ་ཁ་ལས་ད་གཅིག་འདི་ཏེ་ད་བཏང་ར་བཏང་དགོ་ནི་བཟུམ་ཅིག་འདུག་ཟེར། ཏེ་ག་དེ་སྦེ་ཨིན་ཟེར་ཅི་རུང་ར་ད་དང་པ་ར་རོགས་བུམོ་གསུམ་ཁོང་ར་ལུ་ཏེ་ད་ཡར་ད་མི་ཡུལ་ལུ་ཏེ་འགྱོ་ནི་གི་བློ་འདོད་ཡོད་ག་མེད་ག་དེ་ལས་ཏེ་ཚར་གཅིག་དེ་ལས་ཁོང་ར་ལུ་ཏེ་དྲི་བལྟ་དགོ་ནི་ཨིན་པས་ཟེར་འབད་ཞིནམ་ད་དེ་ལས་ཏེ་ཀླུ་གི་གཙུག་ན་རིན་ཆེན་འདི་གིས་དེ་ལས་ད་བུམོ་གསུམ་འདི་འབད་སར་འགྱོ་སྦེ་འབད་ཞིནམ་ཏེ་ལོ་རྒྱུས་དེ་སྦེ་སླབ་ཅི་ཟེར་ཨིན་མས་ལགས། ད་ང་བཅས་འབད་སར་བྱོན་མི་གི་ཏེ་བླམ་འདི་ང་བཅས་ལུ་གནམ་མེད་ས་མེད་ཏེ་བཀའ་དྲིན་ཆེ་དྲགས་ཨིན་ཟེར། ཏེ་བཀའ་དྲིན་ཆེ་དྲགས་ཨིན་དོ་བཟུམ་སྦེ་ར་ཏེ་ཁོ་གི་ཐུགས་ལུ་ག་ཅི་ཡོད་མི་འདི་ག་ཅི་བཞེས་དགོ་མནོ་མི་འདི་ཏེ་ང་བཅས་ཀྱི་ཁ་ཐུག་ལས་ཏེ་འབུལ་བ་ཕུལ་བཞག་ག་ཅི་ར་འབད་རུང་ཕུལ་ནི་སྦེ་ཏེ་ང་བཅས་ཀྱིས་ཁས་བླངས་འབད་ཚར་སོ་ཨིན་ཟེར། ཏེ་འདི་དང་བསྟུན་ཏེ་གི་སྦེ་ང་བཅས་ཀྱིས་ཁོ་ལུ་བཞིན་ཏེ་ནོར་བུ་རིན་པོ་ཆེ་དེ་ལས་ཏེ་རྟ་གི་དྲེལ་གྱི་རྒྱབ་དེ་ལས་80ཐམ་པ་དེ་ལས་ཏེ་གསེར་གྱི་ཕུལ་ཆ་བྲེ་དེ་ལས་ཏེ་གི་བཏབ་སྟེ་གི་སྦེ་བྲེ་15། ཏེ་ཨ་ནི་བཟུམ་སྦེ་ཏེ་མ་འདྲཝ་མ་འདྲཝ་ནོར་བུ་ཆ་13། ཏེ་ག་དེ་སྦེ་ཕུལ་ས་ཅི་རུང་ར་བླམ་ཁོ་གིས་གསུངས་དོ་བཟུམ་ཅིག་འབད་བ་ཅིན་ཁོང་རྒྱུ་ནོར་ལོངས་སྤྱོད་དང་དེ་ཚུ་ལུ་ཆགས་ཞེན་ག་ནི་མེད་ཟེར། ནོར་བུ་རིན་པོ་ཆེ་ར་ཨིན་རུང་ར་ཏེ་ཁོ་མི་དགོ་ཟེར། ད་དེ་འབད་ནི་འདི་གིས་ད་ཁོ་གི་གདམ་ཁ་འདི་ཀླུ་གི་བུམོ་ཅིག་དགོ་ནི་ཨིན་པས། ད་ཨ་ནི་གི་ཁྱེད་གསུམ་གྱི་གྲལ་ཁ་ལས་ཏེ་གཅིག་ཏེ་ཁོ་གི་འབུལ་བ་སྦེ་ཕུལ་དགོ་ནི་བཟུམ་ཅིག་འདུག་ཟེར། ད་ཨ་ནི་ཁྱེད་གསུམ་གྱི་གྲལ་ཁ་ལས་ཏེ་འགྱོ་དགོ་ནི་འདི་མེན་ན་ཟེར། ད་ཁོང་ཏེ་ཁྱེད་གསུམ་གྱི་གྲལ་ཁ་ལས་ད་སྦོམ་ཤོས་འདི་དང་བར་ན་སྐོམ་འདི་ད་ཧེ་མ་ལས་རོགས་ཀྱིས་མནའམ་བྱིན་ནི་སྦེ་ གཅིག་གནོད་སྦྱིན་གྱི་རྣམ་པ་སྦེ་བཏང་སྟེ་སྦེ་གཅིག་ས་བདག་གི་རྣམ་པ་སྦེ་བཏང་སྟེ་སྦེ་ཏེ་ཡུདཔ་ཅིག་ཏེ་འགྱོ་ནི་གི་གདོང་ཁ་ཁར་ཡང་ལྷོད་ཅི་ཟེར། ད་ག་དེ་སྦེ་དྲག་ག་ཟེར། ད་ཏེ་ག་དེ་སྦེ་ཨིན་རུང་ར་ཏེ་ད་རྣམ་པ་སྦེ་བཏང་ནི་ཁ་ཟེར་ཆེ། ཏེ་ཁ་ཟེར་ས་ས་ཅི་རུང་ར་ཏེ་ད་ཁ་བླམ་ཆེ་བླམ་འོག་རང་ཆེ་ཟེར་སླབ་ཨིན། ད་ཨ་ནི་བཟུམ་སྦེ་རང་ལུ་ག་བཀའ་དྲིན་ཆེ་མི་འདི་རང་ལུ་ག་ཕན་བཏགས་མི་འདི་ལུ་ར་ཏེ་ད་ལོག་སྟེ་ར་དེ་གི་ལན་འདི་ཏེ་དེ་ལུ་ར་ལེགས་ཤོམ་འདི་འཇལ་བ་ཅིན་དྲག་པས་མེན་ན་ཟེར། ད་ཁྱེད་གསུམ་ཧེ་མ་ཏེ་ཁྱེད་སྦོམ་ཤོས་གཉིསཔོ་འདི་ཏེ་རྣམ་བཏང་ནི་སྦེ་ཏེ་ཁ་ཟེར་ས་ས་ཅི་རུང་ར་ད་ལྟོ་རྣམ་འབདན་ཏེ་བཏང་ཡང་མ་བཏང་ཟེར། ཏེ་ཁོང་ཆ་ཁྱབ་ང་བཅས་ལུ་ཏེ་ཚུན་ཚོད་དེ་ལས་ཏེ་དྲིན་ཆེ་དྲགས་དང་བཀའ་དྲིན་ཆེ་དྲགས་ཏེ་དེམ་ཅིག་གནམ་མེད་ས་མེད་མེད། འཇིག་རྟེན་གྱི་འགྲོ་སྟངས་ཀྱིས་སྦེ་ཏེ་ཨ་ནི་སྦེ་ཏེ་བུམོ་ཏེ་བུ་གི་རྣམ་པ་སྦེ་འགྱོ་དགོཔ་སྦེ་དེ་ལས་ཁྱེད་གཉིསཔོ་འདི་ཏེ་དེ་སྦེ་གཅིག་གནོད་སྦྱིན་གྱི་རྣམ་གཅིག་ས་བདག་གི་རྣམ་སྦེ་དེ་ལས་ཏེ་འགྱོ་དགོཔ་སྦེ་མ་གཏོགས་ཅིག་ལུ་ད་ལྟོ་ཁྱོད་མ་འགྱོ། ཏེ་དེ་འབད་ནི་འདི་གིས་ད་ཁྱེད་ར་གསུམ་ཚར་གཅིག་ཏེ་ད་བླ་མ་འདི་གི་སྐུ་མདུན་ལུ་ཐོན་དགོ་ནི་འདི་མེན་ན་ཟེར་ད་ཨ་ནི་སྦེ་སླབ། ཀླུ་གི་གཙུག་ན་རིན་ཆེན་འདི་ད་དེ་ལས་ཏེ་སྟབས་མ་བདེ་ཁག་ཁ་སྦེ་བུམོ་ར་ཧེ་མ་ལས་རྣམ་སྦེ་ཁ་ཟེར་ཆེ། ནཱ་ལུ་དེ་ལས་ཏེ་ཕུལ་དགོཔ་སྦེ་སྦེ་སྡོདཔ་ད་ལུ་ཏེ་ག་དེ་སྦེ་འབདཝ་དྲག་ག་གུ་དེ་སྦེ་འབདཝ་དྲག་ག་ཟེར་ཁོང་ར་གསུམ་ལས་བསྟུན་གྲོས་ཅིག་རྐྱབ་འབདཝ་ད་ལུ་དེ་གི་སྐབས་ལུ་ཏེ་ཀླུ་གི་བློན་པོ་རིག་པ་ཅན་ཟེར་མི་ཅིག་ཡོད་ཟེར་སླབ་མས། ད་ཨ་ནི་གིས་ཏེ་ལོ་རྒྱུས་ཏེ་དེ་སྦེ་སླབ་ཨིན་པས་ཟེར་ཨིན་པས་ལགས། ད་ནཱ་ལས་མར་དཔེ་ལེ་ཤ་འདུག། ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་འབད་དགོ་པའི་གི་ལཱ་འདི་གི་གདོང་ཁ་ཁར་ང་བཅས་ཀྱིས་ད་ལྷོད་ར་ལྷོད་སོ་ལོ་ཟེར། ཏེ་ལཱ་འདི་ལས་ང་བཅས་ཀྱིས་ཟུར་ཏེ་གི་སྦེ་རྒྱབ་བཤུད་རྐྱབ་སྡོད་ནི་གི་དུས་ཚོད་མེན་པས། དེ་ལས་དེ་བཟུམ་སྦེ་མགུ་སྐོར་རྐྱབ་རུང་བཏུབ་པའི་གི་ལཱ་ཅིག་མེན་པས། ཤོབ་རྐྱབ་སྟེ་གི་སྦེ་འབད་ཚུགས་པའི་གི་ལཱ་ཅིག་མེན་པས། དགའ་རུང་སྐྱོ་རུང་ར་འབད་ཞིན་ན་སྦེ་གདོང་བཟང་སྟེ་འགྱོ་ཞིན་ན་སྦེ་ཏེ་དཀའ་ངལ་འདི་སེལ་དགོ་པའི་གི་ལཱ་ཅིག་ཨིན་པས་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཁྱེད་བུམོ་གསུམ་འདི་ཏེ་ཁྱེད་ར་གསུམ་ངོ་རིས་ཀྱི་ཐད་ཁར་ལས་འབད་རུང་གཟུགས་གཞི་གི་ཐད་ཁར་ལས་འབད་རུང་སྤྱོད་ལམ་ཟབ་ས་ག་ཅི་ཐད་ཁར་འབད་ཟེར་ཅི་རུང་ར་ཁྱེད་གསུམ་དེ་ལས་ཏེ་ཅོག་ར་གཅིག་པས་ཟེར། ད་ཁྱེད་ར་གསུམ་ཡང་འགྱོ་མ་ཚད་ད་དེ་ལས་ཏེ་དོ་རུང་ཀླུ་གི་བུམོ་གཞན་དང་གཞན་དེ་ལས་ཏེ་བྱ་རིམ་ཀླུ་གི་བུམོ་ག་དེམ་ཅིག་ཡིད་ཁར་འོང་ཏོག་ཏོ་ཡོད་མི་འདི་ཚུ་འབོ་ཞིན་ན་སྦེ་ད་བླ་མ་འདི་ཁོ་རའི་གི་སྐུ་མདུན་བསྐྱལ་ཏེ་གི་སྦེ་ཏེ་གདམ་ཁ་རྐྱབ་བཅུག་པ་ཅིན་ཏེ་དྲག་ནི་འདྲས་མེན་ན་ཟེར། ད་བླམ་འདི་ཁ་ཙ་ང་བཅས་ཀྱིས་ཁོ་གི་སྐུ་མདུན་ལས་རིན་པོ་ཆེ་གསེར་གཡུ་བྱུ་རུ་མུ་ཏིག་ལ་སོགས་པའི་གི་མ་འདྲཝ་མ་འདྲཝ་སྦེ་ག་དེ་སྦེ་ཁོ་གི་སྐུ་མདུན་ཕུལ་ཟེར་ཅི་རུང་ར་དེ་ཚུ་ལུ་ཁོ་གི་ཆགས་པ་དང་ཞེན་པ་ཟེར་མི་འདི་རྩ་དང་སྤུ་ལས་མེད་པར་སྦེ་དེ་ཚུ་ག་ར་ནོར་བུ་རིན་པོ་ཆེ་དང་དེ་ཚུ་ས་དང་རྡོ་བཟུམ་ཅིག་སྦེ་ཏེ་མནོ་བསམ་བཏང་སྟེ་གི་སྦེ་ད་ཨ་ནི་སྦེ་སྡོདཔ་ཨིན་པས་ཟེར། དེ་འབད་ནི་འདི་གིས་ཏེ་དགེ་སློང་དང་དགེ་སློང་བླམ་ཆོསཔ་དང་བླམ་ཆོསཔ་བླམ་དང་བླམ་ཏེ་མ་འདྲཝ་ཅིག་ཏེ་ཁོ་ཨིན་པས་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་དེ་ལས་ཏེ་ཁོ་ར་གིས་ད་ཏེ་གདམ་ཁ་རྐྱབ་བཅུག་པ་ཅིན་དྲག་ནི་ཨིན་པས་ཟེར་ཞིནམ་དེ་ལས་དོ་རུང་ཁོ་ར་དེ་ནང་གི་ཀླུ་གི་རྒྱལཔོ་དང་བློན་པོ་འདི་ཚུ་བསྟུན་གྲོས་རྐྱབ་སྟེ་གི་སྦེ་དེ་ལས་ག་ར་དེ་ལས་ཏེ་ཁ་འཆམ་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཁ་འཆམ་པའི་ཤུལ་ད་ཀླུ་ཡི་བུམོ་ཏེ་ཀླུ་རྗེའུ་རིགས་ཀྱི་བུམོ་གི་གྲལ་ཁ་ལས་བུམོ་ཡོད་ཆོག་མེད་ཆོག་དྲག་ཤོས་དེ་ལས་བུམོ་གཟི་ལྡན་སྒྲོན་ཟེར་མི་ཅིག་ཡོད་ཟེར་སླབ་མས། དེ་ལས་ཨ་ནི་མོ་དེ་ལས་ཏེ་ཀླུ་བྲམ་ཟེའི་རིགས་ཀྱི་བུམོ་དེ་ལས་མེ་ཏོག་མཚོ་ཟེར་མི་ཅིག་ཡོད་ཟེར་ཨིན་པས་ལགས། ཏེ་ཀླུ་དམངས་རིགས་ཀྱི་བུམོ་ལྷ་མཛེས་སྐྱིད་ཟེར་མི་ཅིག་ཡོད་ཟེར་ཨིན་པས་ལགས། ད་ཀླུ་གདོལ་པའི་གི་བུམོ་ཀླུ་གདོལ་པའི་རིགས་ཀྱི་བུམོ་གཡུ་ཆུང་སྨན་ཟེར་མི་ཅིག་ཡོད་ཟེར་ཨིན་པས་ལགས། དེ་ལས་ཏེ་ཨ་ནི་ཁོང་ཆ་ཁྱབ་སྦེ་དེ་ལས་ད་ཅི་ཡར་གྱི་འདི་སྦེ་འབདཝ་ད་ལུ་ཏེ་མདོར་བསྡུ་བ་ཅིན་ད་ཀླུ་གི་བུམོ་གི་གྲལ་ཁ་ལས་དེ་ལས་ཏེ་ཀླུ་གི་རྒྱལཔོ་བདུན་གྱི་དེ་ལས་ཏེ་བུམོ་བདུན་འབད་མི་ཅིག་ཏེ་གདམ་ཁ་རྐྱབ་པའི་ཤུལ་ཏེ་ཁོང་ཆ་ཁྱབ་སྦེ་དེ་ལས་ཏེ་བུམོ་འདི་ཚུ་གི་དེ་ལས་ཏེ་མགུ་ཏོ་ཁ་ལས་མར་ལུ་ཏེ་ག་ཏེ་གུ་ཏེ་ལས་མར་ལུ་ད་རྒྱུ་ནོར་བུ་རིན་པོ་ཆེ་ལས་གྲུབ་པའི་གི་དེ་ལས་རྒྱན་ཆ་འདི་ཚུ་མ་ཐུབ་ཐུབ་སྦེ་བཏགས། དེ་ལས་འདི་དང་བསྟུན་ཏེ་སྦེ་གི་ད་ཁྱོད་ཤེས་ཟེར་ཏེ་ཀླུ་གི་ད་ཨ་ནི་འདི་ཚུ་ཏེ་རྒྱན་ཆ་འདི་ཚུ་མ་ཐུབ་ཐུབ་སྦེ་བརྒྱན། ད་དེ་ལས་ཏེ་གནམ་དཔྱིད་ཀ་གི་དེ་ལས་ཏེ་ལྕགས་རི་སྨྱུག་མ་བཟུམ་སྦེ་ཟེར་གཟུགས་ཅིག། དེ་ལས་གནམ་བྱཱར་གྱི་མེ་ཏོག་བཟུམ་སྦེ་ཟེར། ཏེ་མདངས་འདི་ཚུ་དེ་ལས་ཏེ་གནམ་སྟོན་ཁ་ཤར་ཡི་གི་ ཚེས་15་གི་ཟླཝ་བཟུམ་སྦེ་ད་ཨ་ནི་བཟུམ་སྦེ་གི་འགྲན་ཟླ་འབད་ཚུགས་པའི་གི་བུམོ་འདི་ཚུ་ཅིག་འོ་ཅིག་ལེགས་སྦེ་ད་ཨ་ནི་སྦེ་རྒྱན་ཆ་གིས་བརྒྱན་ཏེ་གི་སྦེ་བཏང་ཡི་ཟེར་མས། ད་དེ་གི་ནང་དོན་ཉིད་ལས་ད་ཀླུ་གི་གཙུག་ན་རིན་ཆེན་ཁོ་ར་གི་ཧིང་སྟོབས་བཟུམ་ཏེ་བུམོ་ཆུང་ཤོས་ཆུང་ཤོས་ཏེ་མེ་ཏོག་ལྷ་མཛེས་ཟེར་མི་འདི་ཡོད་ཟེར་མས། ཨ་ནི་གི་གྲངས་སུ་ཏེ་མོ་ཡང་བཏང་མི་ཤུན། ད་ཨ་ནི་མོ་ཏེ་ལྷ་མཛེས་འདི་མེ་ཏོག་ལྷ་མཛེས་འདི་ག་དེ་སྦེ་ཡོད་ཟེར་བ་ཅིན་ཤ་འདི་ཨ་ཙི་ཙི་ཧོ་མ་ཚ་སུ་ཅིག་ཨིན་ཟེར་ཨིན་མས་མོ་གི་ཤ་འདི། དེ་ལས་གཟུགས་འདི་དེ་ལས་ཏེ་ཆུང་སུ་ཅིག་ཨིན་ཟེར་ཨིན་པས་ལགས། ད་ཨ་ནི་གིས་འབད་སྦེ་དེ་ལས་ཏེ་མོ་ཡང་དེ་གི་གྲངས་སུ་བཙུགས་སྦེ་ད་དེ་ལས་ཏེ་ཁོང་ཆ་ཁྱབ་བཏང་སྦེ་ད་བླམ་འདི་གིས་ག་དེ་སྦེ་འབད་འོང་ག་ག་གདམ་ཁ་རྐྱབ་འོང་ག་ཟེར་ད་ཨ་ནི་སྦེ་ཁོང་ཆ་ཁྱབ་སྦེ་བལྟ་སྡོད་ཅི་ཨིན་ཟེར་ཨིན་པས་ལགས། ཏེ་ཨ་ནི་སྦེ་བལྟ་སྡོད་པའི་གི་སྐབས་ལུ་ཏེ་ཁོང་བུམོ་འདི་ཚུ་ཏེ་ཀླུ་ཡི་བུམོ་འདི་ཚུ་རིམ་པ་བཞིན་དུ་བླམ་པདྨ་འབྱུང་གནས་ཀྱི་དེ་ལས་ཏེ་སྐུ་མདུན་ལུ་ལྷོདཔ་ད་ལུ་ཏེ་ཁོང་ཆ་ཁྱབ་ཀྱིས་ད་བུམོ་འདི་ཚུ་གིས་ཏེ་མཛེས་པའི་གི་རྣམ་འགྱུར་འདི་ཚུ་སྟོན་མི་གི་ལོ་རྒྱུས་ཨིན་པས་ལགས། དེ་ལས་ཏེ་སྐྱ་འདི་ཚུ་མར་བཤལ། དེ་ལས་ཏེ་མགུ་ཏོ་མར་བཀུག། དེ་ལས་ཏེ་ངོ་མ་ཚ་རེ་ཚ་ཟེར་བཏབ། དེ་ལས་ཏེ་མིག་ཏོ་གི་ལྟ་སྟངས་འདི་ཚུ་ཏེ་ཟུར་མོ་འདི་ཚུ་མ་འདྲཝ་མ་འདྲཝ་སྦེ་བལྟ་སྦེ་དེ་ལས་ཏེ་རྐངམ་གི་ལག་པའི་གི་རྣམ་འགྱུར་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་ཏེ་སྟོནམ་ད་ལུ་དེ་ལས་གཅིག་ཨ་ནི་སྦེ་སྟོན། གཉིས་དེ་སྦེ་རྣམ་འགྱུར་སྟོན་ཏེ་གི་སྦེ་ཕར་འགྱོ་ཚུར་འགྱོ་ཟེར་ཅི་རུང་ར་གཅིག་ངོ་ར་ཏེ་མི་བཏུབ་པས་ཟེར་གསུངས་ནི་གི་དོན་དུ་ལུ་དབུ་འདི་ཕར་དང་ཚུར་སྒྲིལ་ཨ་ནི་སྦེ་མགུ་ཏོ་གཡུག་ནི་འདུག་པ་སྨོ་ལགས། ཨ་ནི་སྦེ་སྡོད། དེ་ལས་ཏེ་སྤྱན་འདི་གིས་དེ་ལས་ཏེ་ག་ཅི་ལོ་ཐུགས་དགྱེས་པའི་གི་རྣམ་འགྱུར་མེན་པར་དེ་ལས་ཏེ་ཐུགས་མི་དགྱེས་པའི་རྣམ་འགྱུར་བཟུམ་ཅིག་སྦེ་ཏེ་ཨ་ནི་སྦེ་གཟིགས་བཞུགསཔ་ཨིན་པས་ཟེར་ཨིན་པས་ལགས། དེ་ལས་ཡུདཔ་ཅིག་གི་རྒྱབ་ཁ་ལས་དེ་ལས་ནཱ་ཐེ་སྦེ་འབད་ཞིནམ་ད་ཀླུ་གི་གཙུག་ན་རིན་ཆེན་གྱི་སྲསམོ་ད་ཨ་ནི་མེ་ཏོག་ལྷ་མཛེས་འདི་ལུ་ནཱ་ཐེ་སྦེ་གཟིགས་ཞིནམ་སྦེ་འབད་ཞིནམ་ད་ཡ་ཨ་ནི་བུམོ་འདི་གི་དེ་ལས་ཏེ་ཨ་པ་འདི་ག་སྨོ་ཟེར། བུམོ་འདི་གི་ཨའི་འདི་ག་ཨིན་སྨོ་ཟེར། ཨ་ནི་སྦེ་གསུངས་འབད་ཞིནམ་ཏེ་ཨ་ནི་ཏེ་མོ་ཚུར་ཟུར་ཁར་ཐོན་ཟེར་ཞིནམ་ཏེ་མོ་གདམ་ཁ་རྐྱབ་ཅི་ཟེར་ཨིན་མས་ལགས། ཏེ་མོ་གདམ་ཁ་རྐྱབ་པ་ཅིན་ཏེ་མོ་ལུ་དེ་སྦེ་གསུངས་པས་ཟེར་མས། ཨའོ་ང་ཨ་ནི་སྦེ་བལྟཝ་ད་ལུ་འཛམ་བུ་གླིང་ནང་ལུ་མི་གི་སྐྱེ་བ་སྦེ་ཟེར་འབད་རུང་འཛམ་བུ་གླིང་ནང་ལུ་ཏེ་འགྱོ་ནི་གི་ཀླུ་གི་བུམོ་འདི་ཚུ་གི་གྲལ་ཁ་ལས་ད་སྐྱེ་བ་འདི་ཁྱོད་ལུ་ཕོགཔ་ཨིན་པས་ཟེར། ཏེ་གོ་སྐབས་འདི་ཁྱོད་ལུ་བཟུམ་ཅིག་འདུག་སྨ་རེ་ཟེར། ད་ཁྱོད་ག་ཅི་གི་ཁ་ཐུག་ལས་བལྟ་ཟེར་ཅི་རུང་ར་ཕྱི་གི་སྤྱོད་ལམ་གདོང་གི་མཛེས་ཆོས་དེ་ལས་དེ་དང་བསྟུན་ཏེ་སྦེ་གི་ནང་ན་གི་ཕྱི་གི་མིག་ཏོ་ལྟ་སྟངས་ནང་ན་གི་བསམ་པ་བཟང་ཧེ་ག་ཅི་ལུ་བལྟ་ཟེར་ཅི་རུང་ར་ཁྱོད་ལུ་འོས་འབབ་འདུག་ཟེར་ཏེ་ཨ་ནི་སྦེ་དེ་ལས་ཏེ་ལོ་རྒྱུས་སླབ་འབད་ཞིནམ་ད་དེ་ལས་ཏེ་མོ་དེ་ལས་ཏེ་གདམ་ཁ་རྐྱབ་ཅི་ཟེར་ཨིན་པས་ལགས། ད་མོ་གདམ་ཁ་རྐྱབ་ཚར་ཞིནམ་དེ་ལས་ད་བླ་མ་པདྨ་འབྱུང་གནས་འདི་གིས་ད་ཀླུ་གི་གཙུག་ན་རིན་ཆེན་གྱིས་གཙོས་པའི་དེ་ནང་འཛོམས་མི་གི་ཀླུ་གི་རྒྱལཔོ་དང་བློན་པོ་འདི་ཚུ་ལུ་ཡ་ད་ངེ་གི་ཁ་ཐུག་ལས་བུམོ་ཨ་ནི་འདི་གདམ་ཁ་རྐྱབ་ནི་ཨིན་སྨ་རེ་ཟེར། ད་མོ་ཁྱེད་ཆ་ཁྱབ་ཀྱིས་ང་ལུ་ཕུལ་ནི་མི་ཕུལ་ནི་ཨིན་ཟེར། ད་ཁྱེད་ར་གི་ཆ་ཁྱབ་ཀྱི་ཁ་ཐུག་ལས་ཏེ་ལོ་རྒྱུས་འདི་ཚུ་ཕྲང་སླབ་དགོ་སྨ་རེ་ཟེར་ཏེ་ཨ་ནི་སྦེ་གསུངམ་ད་ལུ་ད་དེ་ལས་ཏེ་ཁོང་ཆ་ཁྱབ་ཀྱིས་ད་དེ་ལས་ཏེ་ཕུལ་ནི་ཨིན་ཕུལ་ནི་ཨིན་ལགས་པ་ཕུལ་ནི་ར་སྨོ་ཟེར། ཁྱོད་ཀྱིས་དེ་ལུ་ཐུགས་མཉེས་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁ་ཐུག་ལས་མ་བཏུབ་ག་ནི་མེད་ཨིན་ཟེར། ད་དེ་ལུ་དེ་ལས་ཏེ་ཁྱོད་ལུ་ཏེ་ཕུལ་ར་ཕུལ་ནི་ཨིན་ཟེར། ད་ཁོང་ཆ་ཁྱབ་ཀྱི་ཁ་ཐུག་ལས་དེ་ལས་ཏེ་ཐེ་ཚོམ་ག་ནི་སྦེ་མེད་པར་སྦེ་བུམོ་འདི་གུ་རུ་རིན་པོ་ཆེ་ལུ་ཕུལ་ནི་སྦེ་དེ་ལས་ཏེ་ཞལ་གྱིས་བཞེས་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་དེ་ལས་ཏེ་གུ་རུ་རིན་པོ་ཆེ་གིས་དེ་ལས་བུམོ་འདི་ལུ་དེ་ལས་ཀླུ་ཡི་བུམོ་འདི་ལུ་ཏེ་ལོ་རྒྱུས་དེ་སྦེ་གསུངས་ཡི་ཟེར་ཨིན་པས། ད་ཁྱོད་ངེ་གི་འབུལ་བ་སྦེ་ཁྱོད་གདམ་ཁ་རྐྱབ་མི་འདི་ཁྱོད་ང་དང་གཅིག་ཁར་ལུ་དེ་ལས་ངེ་གི་མནའམ་སྦེ་ངེ་གི་བཙུནམོ་བཟུམ་སྦེ་ངེ་གི་གསང་ཡུམ་བཟུམ་སྦེ་སྡོད་ནི་གི་ལོ་རྒྱུས་མེད་ཟེར། ཁྱོད་ང་དང་གཅིག་ཁར་ལུ་འཁྱིད་ཞིན་ན་སྦེ་ཏེ་འཛམ་བུ་གླིང་ནང་ལུ་ཁྱོད་ཀྱིས་བསྟན་པ་དང་སེམས་ཅན་གྱི་དོན་མཛད་དགོཔ་ལེ་ཤ་ཡོད། ད་ཨ་ནི་གི་དོན་དག་ལུ་ཨིན་ཟེར། ད་ཁྱོད་འཛམ་བུ་གླིང་ནང་ལུ་དེ་ལས་འགྱོ་བའི་གི་སྐབས་ལུ་ད་ཁྱོད་ཀྱིས་ཏེ་ཀླུ་ཡི་གཡུས་ཁ་ལས་ད་རྒྱུ་ནོར་ལོངས་སྤྱོད་ལོ་ག་ཅི་ལོ་ཟེར་ག་ནི་འབག་དགོཔ་མེད་ཨིན་ཟེར། ད་ཁྱོད་ཀྱིས་འཛམ་བུ་གླིང་ལས་མེན་ཀླུ་ཡུལ་ལས་འཛམ་བུ་གླིང་ནང་འགྱོ་བའི་སྐབས་ལུ་ད་ཨ་ནི་གཡུ་སྦྲ་མཐིང་ཤོག་ཟེར་གུར་ཡོད་དོ་མས། ཨ་ནི་བཟུམ་གུར་སྤུབ་སྡོད་ནི་གི་བཟུམ་ཨ་ནི་འདི་འབག་ཟེར་ཅིག། ད་ ད་དེ་ལས་ཏེ་ཁྱོད་རའི་གི་ནང་རྟེན་བཟུམ་ཅིག་སྦེ་ཕྱག་འཚལ་སའི་གི་རྟེན་བཟུམ་ཅིག་སྦེ་ཏེ་ཀླུ་ཡུལ་ལུ་དེ་ལས་ཏེ་རྒྱུ་ཀླུ་གི་ནོར་བུ་རིན་པོ་ཆེ་ལས་གྲུབ་གྲུབ་ཀྱི་ཤོག་གུ་ཁ་ལས་བྲིས་གྲུབ་ཀྱི་འབུམ་ཡོད་ཟེར་མས། འབུམ་ཨ་ནི་པོ་ཏི་16་ཨ་ནི་བསྣམས་བྱོན་ཟེར། ཁྱོད་རའི་གི་ཕྱག་འཚལ་སའི་རྟེན་བཟུམ་སྦེ་ཤོག་འབུམ་འདི། ད་དེ་ལས་ཏེ་ཡར་འཛམ་བུ་གླིང་ནང་ལུ་ཏེ་རྒྱུ་ནོར་གཡུ་བ་ནོར་གྱི་གཡང་བཟུམ་ཅིག་སྦེ་ད་དེ་ལས་ཏེ་ཀླུ་གི་གཡུས་ཁ་ལུ་ཏེ་ཡོད་དོ་མེན་ནི་གཡག་དང་ཨ་ནི་བཟུམ་སྦེ་ཨ་ནི་བཟུམ་ཅིག་ཅིག་ཟེར། འབྲི་མོ་གཡུ་ཡི་རཝ་སྦེ་ཡོད་དོ་མས། ཨ་ནི་གཡག་ཏེ་མོ་ཨིན་མས། འབྲི་མོ་འདི་ད་ཨ་ནི་གཡུ་ཡི་རཝ་འབད་མི་འདི་ཨ་ནི་གསུམ་ཏེ་ཁྱོད་ཀྱི་སྐལཝ་སྦེ་ཏེ་འབག་ཟེར། ད་དེ་མི་མི་གི་དེ་ལས་དོ་རུང་ནོར་བུ་ཅིག་ཨིན་དོ་མས། ཙིནྟ་མ་ཎི་ཟེར་མི་ཅིག། ད་ཨ་ནི་དེ་ལས་ཏེ་སྐོམ་སེལ་གངས་ཀྱི་སྙིང་པོ་ཟེར་དོ་རུང་ཨ་ནེམ་ཅིག་འདུག་ལགས། བཞེས་སྒོ་མ་ཐོབ་ཁ་སྐོམ་ཨ་ནི་བཟུམ་འབདཝ་ད་ལུ་ཨ་ནི་ལས་བརྟེན་ཏེ་གིས་སྦེ་དེ་གི་ཁ་སྐོམ་པའི་གི་སྡུག་བསྔལ་སེལ་ཚུགས་མི་གི་སྐོམ་སེལ་གངས་ཀྱི་སྙིང་པོ་ཟེར་མི་ཅིག། དེ་ལས་ཏེ་བཞེས་སྒོ་མ་ཐོབ་དཀའ་ལས་ཐོནམ་ད་ལུ་ཨ་ནི་གི་ཟས་ཀྱི་བཅུད་བཟུམ་ཅིག་སྦེ་དེ་ལས་ཨ་ནི་གསེར་གྱི་ཟོ་ཨོམ་བཞོ་ཟེར་ཨ་ནི་མུ་ཆུང་ཟེར་ཡོད་དོ་མས། ཨ་ནི་འབག་ཟེར། ཨ་ནི་མ་གཏོགས་ཅིག་གཞན་ཁྱོད་ཀླུ་ཡུལ་ལས་འཛམ་བུ་གླིང་ནང་འགྱོཝ་ད་ལུ་ད་ཀླུ་གི་རྒྱུ་ནོར་ལོངས་སྤྱོད་ནོར་བུ་རིན་པོ་ཆེ་ག་ནི་ཡང་མི་དགོ་ཟེར། ད་ཨ་ནི་སྦེ་དེ་ཚེ་ཏེ་ལོ་རྒྱུས་འདི་ཚུ་གསུངས་པའི་ཤུལ་ཏེ་དེ་ཚེ་དེ་ལས་ཏེ་ག་ར་རང་རང་སོ་སོ་གི་ས་གོ་ནང་ལུ་ད་ཨ་ནི་སྦེ་ཁ་བྱལ་ཏེ་གིས་སྦེ་ཏེ་སོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ཀླུ་མོ་དེ་ལས་ཀླུ་ཡི་བུམོ་མེ་ཏོག་ལྷ་མཛེས་འདི་ལུ་ཏེ་ཁོ་རའི་མོ་རའི་གི་ཡབ་དེ་ལས་རྒྱལཔོ་ཀླུ་གི་གཙུག་ན་རིན་ཆེན་འདི་གིས་ཏེ་བུམོ་འདི་ལུ་ཏེ་དེ་ཚེ་ལོ་རྒྱུས་ཅིག་ཏེ་དེ་སྦེ་གསུངས་ཡི་ཟེར་ཨིན་པས་ལགས། དེ་ལས་ཏེ་ལོ་རྒྱུས་ཀྱི་གླུ་ཅིག་དེ་སྦེ་བཏང་ཡི་ཟེར། གླུ་རེ་མི་ལེན་ཁ་མེད་རེད་ཟེར་སླབ་མས་ལགས། ང་ལ་མ་བསྐུར་ཚུར་ཡོད་རེད། གསེར་ཁྲི་སྲིད་པའི་ཡང་སྒོ་ནས། ཨ་ཕ་གཙུག་གི་རིན་ཆེན་ལགས་ཟེར། མེན་མེན་ལགས། ཀླུ་མོ་མེ་ཏོག་ལྷ་མཛེས་འདི་གིས་དེ་ལས་ཏེ་ཀླུ་གི་གཙུག་ན་རིན་ཆེན་འདི་ལུ་ཞུ་ཞུཝ་ཨིན་པས་ལགས། ཀླུ་གི་གཙུག་ན་རིན་ཆེན་འདི་ལུ་ཕར་ད་ཞུ་ཞུཝ་ཨིན་པས། ད་གསེར་ཁྲི་སྲིད་པའི་སྟེང་དུ་བཞུགས་མི་གི་ང་རའི་གི་ཨ་པ་ཀླུ་གི་གཙུག་ན་རིན་ཆེན་ལགས་ཟེར་སླབ་མས། ན་ཟེར་ན་ཟེར། ད་ངེ་གི་དེ་ལས་ཏེ་མི་ཚེ་གང་གི་དེ་ལས་ཏེ་ཕམ་འདི་དེ་ལས་ཏེ་ཁྱོད་ཨིན་ཟེར་ཨིན་པས་ལགས། ཕམ་གྱི་གྲལ་ཁ་ལས་ཕམ་ཉིམ་དཀར་པོ་མི་ཆ་དགུ་སྟེ་འཚོལ་རུང་འཚོལ་མ་ཐོབ་པའི་གི་ཕམ་བཀའ་དྲིན་ཅན་ཅིག་ཁྱོད་ཨིན་ཟེར། ད་ཕམ་ང་ལུ་གནམ་མེད་ས་མེད་བྱམས་པ་དང་བརྩེ་བ་ཡོད་མི་གི་ཕམ་འདི་གནམ་མེད་ས་མེད་དཀོན་དྲགས་ཨིན་ཟེར་སླབ་མས། ད་ཨ་ནི་དཀོན་མི་གི་ནང་ན་ལས་དཀོན་མི་གི་ཏེ་བཀའ་དྲིན་ཅན་གྱི་ཕམ་འདི་ཁྱོད་ཨིན་ཟེར་ང་ལུ། ད་དེ་བཟུམ་སྦེ་ཚེ་ཕྱི་མ་ལུ་དགོ་ནི་འདི་ག་དེ་སྦེ་འཚོལ་རུང་འཚོལ་མི་ཐོབ་པར་གནམ་མེད་ས་མེད་ལཱ་ཁག་ཅན་ཅིག་ཡོད་ཟེར་མས། འདི་ག་ཨིན་མོ་ཟེར་བ་ཅིན་ཚེ་ཕྱི་མ་དགོ་ནི་འདི་ད་ཨ་ནི་དམ་པའི་གི་ཆོས་འདི་ཨིན་ཟེར་ཨིན་པས་ལགས། ད་ཨ་ནི་ཆོས་ཀྱི་ཆོས་བྱིན་རླབས་ཅན་འདི་གནམ་མེད་ས་མེད་དཀོན་དྲགས་ཨིན་ཟེར་སླབ་མས། ཏེ་དཀོན་དྲགས་ཀྱི་ཆོས་འདི་ཏེ་གནམ་མེད་ས་མེད་བྱིན་རླབས་ཅན་ཏེ་ཐོབ་བསོད་ནམས་དཔག་ཏུ་ཅིག་མེད་པ་ཅིག་མ་བསགས་པར་ཆོས་འདི་དང་མཇལ་མི་ཚུགས། མཇལ་རུང་རང་གིས་སྒྲུབ་མི་ཚུགས་པར་ཏེ་ལཱ་ཁག་ཨིན་ཟེར། ད་དཔེ་ཨིན་པས་འདི་ཚུ། ད་ང་འཛམ་བུ་གླིང་ཏེ་འཛམ་བུ་གླིང་ནང་ལས་ད་ཨ་ནི་བོད་ཀྱི་ས་ཆ་འདི་ནང་ལུ་ཤ་ཟ་སྡོམ་ར་བླུན་པོ་ཡི་གི་རིགས་ཟེར་ཨ་ནི་གི་ག་ནི་ཡང་མ་ཤེས་གནམ་མེད་ས་མེད་གདོང་དམར་ཚད་ཚད་ཤ་གནམ་མེད་ས་མེད་ཟ་ཨ་ནི་སྦེ་སྡོད་མི་གི་རིགས་ཅིག་ཨིན་པས་ཟེར་མས། ཁོང་ང་བཅས་ཀླུ་དང་མ་མཐུན་པ། དེ་ལས་ཏེ་གཙང་བཙོག་མེད་པར་འགྱོ་རུང་སི་སི་སྦེ་སྡོད་མི་ཁམས་ལོག་སི་སི་སྦེ་སྡོད་མི་གི་རོ་ཁྱི་དང་ཕགཔ་བཟུམ་གཙང་སྦྲ་ཟེར་བ་མེད། ཨ་ནི་བཟུམ་གྱི་ས་གོ་ནང་ལུ་ཏེ་ང་ཏེ་འགྱོ་དགོ་ཟེར་སླབ་ད་འདི་ད་ང་དེ་བོ་འདི་དེ་ལས་ཏེ་ཤི་སོང་རུང་དགའ་ནི་མས་ཟེར་མི་བཞིན་ང་དེ་བོ་འཚེརཝ་ཅིག་མིན་འདུག་ཟེར་སླབ་མས། མི་རྣམས་མི་ང་བཅས་ཀླུ་གི་རིགས་གཙང་སྦྲ་ལུ་གནས་པ་ཨིན་ཟེར་སླབ་སོང་པ་ཨིན། ཁོང་ནམ་ཉིན་མཚན་མེད་པར་ཤ་ཟ་ཨ་ནི་སྦེ་དེ་ལས་ཏེ་གཙང་སྦྲ་ག་ནི་མེད་པར་འགྱོ་རུང་སི་སི་སྦེ་སྡོད་དགོ་མི་གཡུས་ཁ་ལུ་ཏེ་ང་འགྱོ་དགོ་ཟེར་མི་འདི་ང་དེ་བོ་འཚེརཝ་ཅིག་མིན་འདུག་ཟེར་སླབ་མས། ད་དེ་ལས་ཏེ་ཤི་སའི་གཡུས་ཁ་འགྱོ་འདི་ང་ཡང་ཨ་ནི་ཁོང་གི་ས་གོ་ནང་ལུ་འགྱོ་ནི་འདི་ཏེ་གནམ་མེད་ས་མེད་སེམས་ཁ་ལས་མར་འཚེར་སྣང་སེམས་ཁ་ལས་མར་སྟབས་མ་བདེཝ་ལེ་ཤ་བྱུངམ་ཨིན་པས་ཟེར་མས། ད་ཨིན་རུང་ར་ཐབས་ཤེས་ག་ནི་མིན་འདུག། ང་ང་རའི་གི་དཔྱལ་བ་ལུ་བྲིས་བྲིསཝ་གི་དཔྱལ་བ་ལུ་བཀོད་བཀོདཔ་གི་རི་མོ་ར་ཨིན་པས་ཟེར་ཨིན་པས་ལགས། ད་ང་ཡར་འགྱོ་ནི་འདི་ལུ་གནམ་མེད་ས་མེད་ཡིད་ཐང་ཆད་དེ་གི་སྦེ་སེམས་ཁ་ལས་མར་མ་དགའ་བར་སྦེ་